སྒྲོལ་མའི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་སེམས་མ་རང་གི་མི་ཚེ་ནང་ཐོབ་པ་ལ་ཁག་ཡོད་མི་དགེ་སློང་མ་སྡོམ་པ་འདི་ས་འཛམ་བུ་གླིང་དང་ལྷག་པར་དུ་རང་གནས་ལྗོངས་འདི་ནང་དགེ་སློང་མ་སྡོམ་པ་འདི་མེད་པ་ལུས་ཏེ་འབད་རུང་སེམས་མ་རང་དང་ཨམ་སྲུ་ག་ར་བསོད་ནམས་འདྲེ་གིས་བཟོ་རུང་ཕལ་གྱིས་མ་བཟོ་ཟེར་བའི་དཔེ་བཟུམ་སྦེ་སྤྱི་ལོ་2022ཀྱི་ལོར་ཟླཝ་དྲུག་པའི་ཚེས་21ལུ་སྐྱབས་རྗེ་ཡིད་བཞིན་གྱི་ནོར་བུ་ཁྲི་རབས་70པ་མཆོག་དང་དཔལ་མི་དབང་རྒྱལ་ཡུམ་ཨ་ཞེ་ཚེ་རིང་དབྱངས་ཅན་དབང་ཕྱུག་རྣམ་གཉིས་ཀྱིས་ང་བཅས་ཨམ་སྲུ་ཚུ་ལུ་ཐུགས་བརྩེ་བ་གཟིགས་ཏེ་དགེ་སློང་མ་སྡོམ་པ་འདི་ང་བཅས་བཙུན་མ་ཚུ་གི་རྒྱུད་ལུ་ཐོབ་སྟེ་ད་ལྟོ་ཚུན་ཚོད་ཀྱི་བར་ན་འཚོ་བ་དང་དགའ་སྤྲོ་ཚུ་གི་སྐོར་ལས་མདོར་བསྡུས་སྦེ་ཞུ་བ་ཅིན། དགེ་སློང་མ་སྡོམ་པ་འདི་ཐོབ་པའི་ཉིནམ་ལས་སེམས་ལུ་སྔར་མ་བྱུང་བའི་དགའ་བ་ཚུ་ཡང་བྱུང་མ་ཚད་སེམས་ལུ་ཚ་གྱང་དང་བར་ཆད་རེ་མི་འབྱུང་ག་ཟེར་ནང་སེམས་ལུ་ཁྲེལ་ཁྲེལ་ཏེ་མནོ་སྟེ་འོང་མས་ལགས། ཨིན་རུང་རྒྱུད་ལུ་སྡོམ་པ་འདི་ཡོད་པའི་སྒང་ལས་དགེ་བ་ན་ཅི་ལས་མ་འགྲུབ་རུང་ཕན་པ་རྒྱ་ཆེ་སྦེ་ཐོབ་ནི་དེ་གིས་སེམས་ལུ་དགའ་བ་ཡང་ཧེ་མ་མ་མནོ་བའི་དགའ་བ་ཚུ་ལུ་སེམས་ལུ་ཤར་ཏེ་འོང་མ་ཚད་རང་གི་རྒྱུད་ལུ་སྡོམ་པ་འདི་ཡོད་ནི་དེ་གིས་ཧེ་མ་མ་མནོ་བའི་མི་ཚེ་ནང་གི་འཚོ་བ་ཡང་ད་རིས་སྡོམ་པ་འདི་གིས་མནོ་ནི་འདུག་ཟེར་ཞུ་དོ་ལགས། ད་བཙུན་མ་རང་གི་རྒྱུད་ལུ་སྡོམ་པ་འདི་ཡོད་པའི་སྒང་ལས་ལཱ་ངན་པ་ཅིག་འབད་རུང་སེམས་ལུ་ཚ་གྱང་དང་ལཱ་དགེ་བ་ཅིག་འབད་རུང་སེམས་ལུ་དགའ་བ་ཚུ་ཤར་ཚུགས་ནི་དེ་གིས་མཇུག་མ་འོངས་པ་ལུ་ཡང་དེ་བཟུམ་གྱི་སྐལ་བཟང་གི་ཉིནམ་འདི་ཤར་བཅུག་ཟེར་བའི་སྨོན་ལམ་བཏབ་དོ་ལགས། འདི་ཚུ་ག་ར་ང་བཅས་ཆོས་ལྡན་འབྲུག་པའི་རྒྱལ་ཁབ་ནང་བཞུགས་མི་རྗེ་མཁན་ཁྲི་རབས་70པ་མཆོག་དང་རྒྱལཔོ་རིམ་བྱོན་སྐུ་འཁོར་ལྷན་རྒྱས་ཀྱི་བཀའ་དྲིན་དང་ལྷག་པར་དུ་ཡབ་ཞིང་གཤེགས་དྲག་ཤོས་ཨོ་རྒྱན་རྡོ་རྗེ་མཆོག་དང་ཡུམ་ཐུགས་རྗེ་བཟང་མོ་རྣམ་གཉིས་ཀྱི་བཀའ་དྲིན་ལས་སྦེ་བཙུན་མ་རང་ཡང་གསང་ཆེན་རྡོ་རྗེ་ལྷུན་གྲུབ་ཀྱི་བཤད་གྲྭ་ནང་ནང་པའི་ཆོས་ཀྱི་བསླབ་སྦྱང་འབད་ནིའི་གོ་སྐབས་ཐོབ་མ་ཚད་རྒྱུད་ལུ་སྡོམ་པ་ཡང་ཐོབ་ནི་དེ་གིས་སྐལ་བཟང་གི་ཉིནམ་ཟེར་རུང་ཡང་དེ་ལས་ལྷགཔ་ཅིག་མི་འོང་ཟེར་སྒྲོལ་མའི་ཡོངས་ལུ་ཞུ་དོ་ལགས། ད་མཇུག་ར་ང་བཅས་ཨམ་སྲུ་ཚུ་དང་འབྲུག་པའི་བཙུན་མ་རྣམས་ཀྱིས་སྐལ་བཟང་གི་ཡི་གེ་ཉི་མ་འདི་ཧེ་མ་ལས་ལྷག་སྟེ་ཤར་བཅུག་ཟེར་བའི་བཙུན་མ་ལུང་བསྟན་བཟང་མོ་རང་གིས་སྨོན་ལམ་ཕུལ་དོ་ལགས། བཀའ་དྲིན་ཆེ་ལགས།